སྤྱིར་བཏང་གི་ཨ་ནི་ག་ཅི་བོ་ང་བཅས་ར་བཀའ་བརྒྱུད་ཟེར་ལོ་བའོ་ཀ་ཨ་ཀ་སྦེ་བྲི་མི་ཅིག་ཡོད་པ། ཨ་ནི་ཆོས་རྗེ་མཉམ་མེད་དྭགས་པོ་རིན་པོ་ཆེ་ལུ་དེ་ལས་སློབ་མ་ཏེ་ད་ཨ་ནི་གི་སློབ་མ་འདི་ཚུ་ལས་མར་སྦེ་ཏེ་གྱེས་འགྱོཝ་ད་ལུ་ཏེ་ང་བཅས་ར་བཀའ་བརྒྱུད་ཟེར། ད་མཉམ་མེད་དྭགས་པོ་རིན་པོ་ཆེ་གི་རྩ་བའི་བླམ་འདི་མི་ལ་རས་པ་སྨོ། མི་ལ་རས་པ་གི་རྩ་བའི་བླམ་འདི་ཏེ་སྒྲ་བསྒྱུར་མར་པ་ལོ་ཙཱ། སྒྲ་བསྒྱུར་མར་པ་ལོ་ཙཱ་གིས་རྒྱ་གར་ནང་ལུ་བྱོན་ཏེ་ཡོདཔ་ཅིག་ཧ་ལམ་ཏེ་བླམ་58དེ་ཅིག་བསྟེན་ནུག་ལགས། བླམ་58དེ་ཅིག་བསྟེན་ནི་གི་ནང་ལས་རྩ་བའི་བླམ་ངོ་མ་འདི་ཏེ་ད་ནཱ་རོ་པ་དང་མཻ་ཏྲི་པ་གཉིས། ནཱ་རོ་མཻ་ཏྲི་རྣམ་གཉིས། ཨ་ནི་གི་ཞབས་ས་ལས་ད་གདམས་ངག་ཨ་ནི་གིས་གཙོས་པའི་གི་ཞབས་ས་ལས་བཀའ་བཞི་གི་གདམས་ངག། བཀའ་བཞིའི་གདམས་ངག་ཟེར་མི་འདི་ཧེ་མ་རྗེ་བཙུན་ཏི་ལི་པ་ལུ་གདམས་ངག་ལེ་ཤ་ཡོད་པའི་གི་ནང་ནས་ད་ཁོ་གི་གཙོ་བོ་གདམས་ངག་གཙོ་བོ་འདི་བཀའ་བཞི་མས་པ། དེ་ལས་ཕ་རྒྱུད་ཀྱི་བཀའ་བབས། མ་རྒྱུད་ཀྱི་བཀའ་བབས། འོད་གསལ་གྱི་བཀའ་བབས། ཏེ་ཕྱག་ཆེན་གྱི་བཀའ་བབས་ཨིན་ན་མ་ཤེས། ད་ཨ་ནི་བཀའ་བཞི་སྦེ་བརྩི་ནི་ཡོད་པས་ལགས། ད་ཨ་ནི་རྣམ་གྲངས་འདི་ང་གིས་ཨ་ནི་སྐབས་སུ་འཁྲུག་འགྱོཝ་མས་པ། ད་དེ་ཕར་ཆོས་འབྱུང་འདི་ཚུ་ནང་རྣམ་ཐར་འདི་ཚུ་ནང་ཁ་གསལ་སྦེ་ཡོད། ཨ་ནི་བཀའ་བཞི་གི་གདམས་ངག་འདི་ཏི་ལི་པ་གིས་ཉམས་སུ་ལེན་ཏེ་གི་སྦེ་མཆོག་གི་དངོས་གྲུབ་ཐོབ་སྨོ་སྨོ་ཤིག་ལགས། ཏི་ལི་པ་གིས་ནཱ་རོ་པ་ལུ་གནང་བཀའ་བཞི་གི་གདམས་ངག་འདི། ནཱ་རོ་པ་དང་མཻ་ཏྲི་པའི་གི་ཞབས་ས་ལས་སྦེ་དེ་ལས་སྒྲ་བསྒྱུར་མར་པ་ལོ་ཙཱ་གིས་ཏེ་ཡར་བོད་ལུ་བཀའ་བཞི་གི་གདམས་ངག་འདི་བསྣམས་བྱོན། ཨ་ནི་བཀའ་བཞི་གི་གདམས་ངག་འདི་ཁོ་གིས་གནང་སྟེ་མི་ལ་རས་པ་གིས་ཉམས་སུ་ལེན། མི་ལ་རས་པ་ཡང་སངས་རྒྱས་ཨིན་མས། ཏེ་སྐུ་སྒྲུབ་མགོན་རྒྱལ་སྲས་ཟེར་ཧེ་མ་ང་བཅས་ནཱ་ཡར་བདག་སྐྱོང་མགོན་རྒྱལ་སྲས་ཟེར་ཤར་མི་ཅིག་ཡོད་པ་ལགས། ཁོ་གི་མགུརམ་ཅིག་ཡོད་པ། ཨ་ནི་བཟུམ་སྦེ་ཨིན། ཕ་བླ་མ་རྣམས་ལུ་ཆང་གཅིག་སྦང་། བླ་མའི་ཞོར་ལས་རང་ཡང་ཞུ་ཟེར། སྦངམ་འདི་བླ་མའི་ཕྱི་པ་བྱིན། བླ་མའི་ཕྱི་པའི་ཆང་གིས་དྲངས་ཟེར། ཏེ་བླ་མ་ཨ་ནི་བཀའ་བབས་བཞི་གི་གདམས་ངག་འདི་གིས་ག་ར་སངས་རྒྱས་ཏེ་འགྱོ་ནུག་པ། དེ་ལས་ཨ་ནི་བཀའ་བབས་བཞི་གི་གདམས་ངག་འདི་གིས་ཏེ་མར་པ་མར་པ་ལས་ནཱ་རོ་མི་ལ་རས་པ། མི་ལ་རས་པ་གིས་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་ཨ་ནི་གནངམ་སྨོ། ཨ་ནི་དྭགས་པོ་ལྷ་རྗེ་གི་ཞབས་ས་ལས་བཀའ་བབས་བཞི་གི་གདམས་ངག་ཉམས་སུ་ལེན་པའི་གི་གྲུབ་ཐོབ་གནམ་མེད་ས་མེད་ཐོན། བཀའ་བརྒྱུད་ཀྱི་བྱ་རྒོད་ཀྱིས་ནམ་མཁའ་གང་བ་འདི། བཀའ་བརྒྱུད་ཀྱི་བསྟན་པ་དར་བའི་རྟགས་ཟེར་ཧེ་མ་ད་ཨ་ནི་ལུང་བསྟན་དེ་སྦེ་གནང་ནི་འདུག། ཨ་ནི་སྦེ་བཀའ་བརྒྱུད་ཀྱི་བསྟན་པ་བོད་ལུ་ཁྱབ་འགྱོཝ་ད་ལུ་ཨ་ནི་ལུ་ཏེ་བཀའ་བབས་བཞི་གི་གཙོ་བོ་བཀའ་བབས་བཞི་གི་གདམས་ངག་ཉམས་སུ་ལེན་པའི་བརྒྱུད་པ་འབད་ནི་འདི་གིས་བཀའ་བརྒྱུད་པ་ཟེར་མི་འདི་ཨ་ནི་མས་པ་སྨོ་ཤིག་ལགས། ལགས། ད་ཨ་ནི་ལས་ད་འོ་ཀ་ར་ཀ་རུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཟེར་ང་བཅས་ར་གི་འབྲུག་ཆེན་ཏེ་ད་ད་རེས་ནངས་པ་འབད་བ་ཅིན་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གོང་མ་ཨིན་ལགས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་ཕྲེང་དང་པོ་འདི་རྒྱལ་དབང་རྗེ་སྨོ། རྒྱལ་དབང་རྗེ་ཀུན་དགའ་དཔལ་འབྱོར་ཟེར་མི་འདི། ཨ་ནི་ཁོ་གི་སྐབས་ལུ་ཁོ་གིས་ཏེ་དེ་ལས་དཀར་ཆག་དཀར་ཆག་མེ་ཏོག་ག་ཅི་ཨིན་ན་ཅིག་མཛད་དེ་ཡོད་ས། ཨ་ནི་འདི་ཚུ་ནང་ལུ་ཏེ་ཁུངས་བཀལཝ་ད་ལུ་ཏེ་སྤྱིར་བཏང་གི་བཀའ་བརྒྱུད་བྲིཝ་ད་ལུ་བའོ་ཀ་འ་ཀ་བྲིས། ང་བཅས་ཀྱི་འབྲུག་པ་བཀའ་བརྒྱུད་འདི་བྲིཝ་ད་ལུ་ད་འོ་ཀ་ར་ཀ་རུ་བྲིས་བྲིསཝ་ཨིན་ཁོ་གིས་ལགས། ད་ཨ་ནི་ད་འོ་ཀ་ར་ཀ་རུ་བྲི་དགོ་མི་འདི་ག་ཅི་སྨོ་ཟེར་བ་ཅིན་ཡར་ལས་མར་གྱི་བརྒྱུད་པ་འདི་ཆ་མཉམ་ར་ན་བཟའ་རས་དཀར། ཕྱི་གི་རྗེ་བཙུན་མི་ལ་རས་པ་ཡང་ན་བཟའ་རས་དཀར། མར་པ་ཡང་རས་དཀར། དེ་བཟུམ་སྦེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དང་ཨ་ནི་འདི་ཚུ་ཧེ་མ་ག་ར་ཨ་ནི་སྔགས་པ་ཨ་ནཱ་ད་ལྟོ་ནཱ་གྲུབ་ཐོབ་བཟུམ་སྦེ་ཨིན་མས་པ་ལགས། ན་བཟའ་རས་དཀར་བཞེས་ཏེ་ཕྱི་ལུ། ལགས། དེ་ལས་ནང་ཁོག་ནང་ལུ་འབད་བ་ཅིན་བླ་མ་དང་སློབ་མའི་གི་བར་ན་ལུ་དམ་ཚིག་གི་སེལ་མ་ཞུགས་པ་དཀའ་བ། གདམས་ངག་ལུ་མཁའ་འགྲོ་གི་གྲོལ་ལམ་མ་ཡལ་དམ་ཉམས་ཀྱི་སེལ་མ་ཞུགས་པ་དཀའ་བ། དབང་གི་ཆུ་བོ་གཞུང་མ་ཉམས་དངོས་གྲུབ་ཀྱི་རྒྱ་མཚོ་ཁ་མ་བྲི་བར་ཆ་མཉམ་དཀར་འཇམ་ཡུག་གཅིག་སྦེ་འོངམ་འབད་ནི་འདི་གིས་ཏེ་ད་འོ་ཀ་ར་ཀ་རུ་འདི་བྲི་བ་ཅིན་འཐད་པས་ཟེར་བཀའ་བརྒྱུད་པ་ཟེར་མི་ཨ་ནི་སྦེ་བྲིས་བྲིསཝ་མ་གཏོགས་ཅིག་པོ་ཡོངས་གྲགས་འདི་བའོ་ཀ་འ་ཀ་འདི་ར་ཆེ་ཟེར་ཞུ་དོ་ལགས། ལགས།